འབྲུག་རྒྱལ་ཁབ་ནང་ལུ་ཡི་བྲིས་སྒྱུ་རྩལ་འདི་བཟོ་རིག་ཚུ་གི་གྲས་ལས་ཆོས་ཕྱོགས་དང་འབྲེལ་བའི་བཟོ་རིག་ཅིག་ཨིནམ་མ་ཚད་ཁྱད་དུ་འཕགས་པའི་ལག་ཤེས་ཅིག་ཡང་ཨིན། སྒྱུ་རྩལ་འདི་གིས་ཆོས་དང་ལམ་སྲོལ་གྱི་རིགས་སྣ་ཚུ་འཛིན་སྐྱོང་སྤེལ་གསུམ་དང་འབྲེལ་བའི་བྱ་སྒོ་ག་བཟུམ་ཨིན་རུང་ཡི་བྲིས་ཐོག་ལས་ཡིག་ཐོག་བཀོད་དེ་བཞག་མི་གིས་མི་ཉམས་རྒྱུན་བཟུང་སྟེ་ཡུན་བརྟན་སྦེ་བཞག་ནི་ལུ་མེད་ཐབས་མེདཔ་ཅིག་ཨིན། དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་མཆོག་བུམ་ཐང་ལུ་བྱོནམ་ད་གུ་རུ་རིན་པོ་ཆེ་དང་གཅིག་ཁར་སྦེ་ཡི་གུ་གི་འབྲི་རྩལ་ལུ་མཁས་པ་ལོ་ཙཱ་བ་ལྡེ་མང་རྩེ་མང་མཆོག་ཡང་གཅིག་ཁར་སྦེ་བྱོན་ཏེ་གུ་རུ་རིན་པོ་ཆེ་གི་གཏེར་གྱི་ཁ་བྱང་དང་ཤོག་སེར་འབྲི་མི་སྦེ་ཕྱག་ཞུ་བྱོན་ཏེ་ཏེ་དེ་ལས་ཚུར་སྦེ་འབྲུག་རྒྱལ་ཁབ་ནང་ལུ་ཡི་གུ་འབྲི་ནི་གི་དེ་ལས་བྱུང་ནུག་ཟེར་ཞུ་ནི་ལགས། ལྷག་པར་དུ་རྒྱལ་སྲས་བསྟན་འཛིན་རབ་རྒྱས་མཆོག་གི་སྐབས་གྲྭ་པའི་སྡེ་ཚན་ནང་ལུ་ཡི་གུ་ལྷབ་ནི་གི་ལུགས་སྲོལ་སྦེ་འགོ་བཙུགས་ཡོདཔ་མ་ཚད་དེ་ལས་སྡེ་སྲིད་རིམ་བྱོན་དང་ཆོས་རྒྱལ་རིམ་བྱོན་མི་དབང་འགན་འཛིན་ཚུ་གིས་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་སྟེ་འདུག་ཟེར་ཞུ་ནི་ལགས། ཡི་གུ་འབྲི་ནི་གི་དོན་ལུ་འབྲི་གཞི་གཙོ་བོ་རང་ལུགས་འབྲུག་ཤོག་ཚ་ཤོག་འདི་དགོཔ་ཨིན། རྒྱལ་བའི་གསུང་གསེར་གྱིས་བཞེངས་ནི་ཨིན་པ་ཅིན་མཐིང་ཤོག་དང་ཡང་ཅིན་ཤོག་ནག་ཟེར་མི་དང་དེ་ལས་གཞན་ཨིན་པ་ཅིན་ཚ་ཤོག་གཞུང་རྐྱང་འདི་ལག་ལེན་འཐབ་ཨིན། ཡི་གུ་འབྲི་ནི་གི་དོན་ལུ་འབྲི་ཆས་གཙོ་བོ་རྩི་འདི་ལག་ལེན་ དངུལ། དུང་དཀར། གཡུ། མཚལ་དང་གནམ་རྩི་ཚུ་གིས་བཞེངས་སྲོལ་ཡོདཔ་ཨིན། རྒོད་ཁོའི་ཅ་ཆས། ཐིག་ཤིང་། གནམ་རྩི་དང་སྣ་གོང་། རྩི་སྨྱུག། པི་སི། གསེར་ལྕུང་། ཤོག་གུ། རྩི་དུང་། ཡི་གུ་འབྲི་ནི་གི་དོན་ལུ་སྨྱུ་གུ་བཟུང་ཐངས་ཡང་ལགཔ་གི་སོར་མོ་འོག་མ་གསུམ་ནང་ན་བཀུག་ཞིནམ་ལས་ཨམ་མཐེ་བོང་དང་མཛུབ་མོ་གཉིས་ཀྱིས་སྦེ་འབྲི་སྲོལ་ཡོད། དེ་ཡང་པགས་ཀོ་དུམ་གྲ་ཅིག་གཡོན་ཕྱོགས་ལུ་བཏོན་ཏེ་རྩི་ཁ་ག་ར་ཤོག་གུ་གུ་རེགཔ་སྦེ་བཟུང་དགོ། དེ་ལས་ཡི་གུ་གི་རྩེ་མཇུག་ཚུལ་མཐུན་སྦེ་སྟོན་ནིའི་དོན་ལུ་མཐེ་མཛུབ་གཉིས་ཀྱིས་སྨྱུ་གུ་ཁ་བསྒྱུར་ཐངས་ཡང་ཤེས་དགོ། དེ་ལས་སྨྱུ་གུ་གི་གནམ་རྩིའི་རིགས་སྣ་བུམ་ནང་ལས་ལེན་པའི་སྐབས་སྨྱུ་གུ་མཐེ་མཛུབ་གཉིས་ཀྱིས་བཤེད་དེ་གུང་མོའི་སྨྱུ་གུ་ཕར་ཕུད་དེ་རྩི་ཁ་སྣ་བུམ་གྱི་ཁ་ལུ་ཀྲེག་ཀྲེག་གི་སྒྲ་དང་བཅས་རྩི་སྟེ་གནམ་རྩི་མང་ཉུང་རན་ཏོག་ཏོ་སྦེ་བཟོ་དགོཔ་ཨིན། དེ་བཟུམ་སྦེ་གནམ་རྩི་རིན་ཆེན་གསེར་དང་དངུལ་གྱི་རིགས་ཨིན་པ་ཅིན་གསེར་དངུལ་བཏུལ་བའི་ཕོརཔ་ནང་ལས་ཚོན་བཏང་ནི་གི་ལག་ཆས་ཕྱེ་རིལ་གྱིས་ལེན་ཏེ་དེ་ལས་སྨྱུ་གུ་གིས་རན་ཏོག་ཏོ་སྦེ་ལེན་ར་འབྲི་སྲོལ་ཡོདཔ་ཨིན། ཐིག་འཐེན་ཐངས་ཡང་དང་པ་ཡི་གུའི་སྦོམ་ཆུང་དང་འཁྲིལ་རྩི་ཁ་བཟོ་ཞིནམ་ལས་རྩི་ཁ་དང་བསྟུན་པའི་ཐིག་འཐེན་དགོཔ་ཨིན། དེ་ཡང་ཡི་གུའི་མགོ་གི་དོན་ལུ་མགོ་ཐིག། དཔུང་པའི་དོན་ལུ་རྩི་ཁ་གཉིས་ཀྱི་ཐིག། དེ་བཟུམ་སྦེ་སྐེདཔ་ལུ་རྩི་ཁ་གཉིས་ཀྱི་ཐིག། ཡིག་ཐུང་གི་རྐང་པའི་དོན་ལུ་ཡང་རྩི་ཁ་གཉིས་བཞག་སྟེ་ཐིག་རྐྱབ་ནི། དེ་ལས་མཇུག་ར་ཡིག་རིགས་རྐང་པའི་དོན་ལུ་གོང་གསལ་ཐིག་གསུམ་གྱི་སྐྱ་དང་ཡང་ཅིན་རྩི་ཁ་དྲུག་གི་རྩིས་བཞག་སྟེ་ཐིག་འཐེན་དགོཔ་ཨིན། ཐིག་ལྔ་ཡང་མཁའ་འགྲོ་སྡེ་ལྔའི་བརྡ་མཚོན་ཨིནམ་སྦེ་བཤདཔ་ཨིན། རྩི་སྨྱུག་བཟུང་ཞིནམ་ལས་སྨྱུག་ཁ་བསྒྱུར་ཏེ་ཡི་གུ་འབྲི་ཐངས་ཡང་ཀ་འབད་བ་ཅིན་དང་པ་ཡི་གུའི་དབུ་རྩི་ཁ་ཁྱབ་མཉམ་སྦེ་བཀལ་ཏེ་ཚག་བཞི་གི་རྩིས་འཐེན། དེ་ལས་མཆེ་བ་དང་པ་དེ་རྩི་ཁ་ནང་ན་ལས་བརྒལ་ཏེ་རྩེ་ཐིག་གསུམ་པ་གུ་བཀལ། དེ་བཟུམ་སྦེ་དབུས་ལ་ཐིག་བཞི་པ། དེ་ལས་རྐངམ་དེ་ཐིག་ལྔ་པ་གུ་རྩི་ཁ་ནང་ན་ལས་བརྒལ་ཏེ་སྟོནམ་ཨིན། དེ་བཟུམ་སྦེ་ང་དེ་དང་པ་ཡི་གུ་ཚག་གསུམ་ཙམ་གྱི་རྩིས་འཐེན། དཔུང་པ་ཐིག་གསུམ་པ་དང་དེ་ཁ་ལས་ར་སྐེདཔ་འཐེན་ཏེ་མཇུག་ཐིག་བཞི་པ་བཀལ་ནི། ཅ་དེ་མགུ་ཐུང་སུ་ཀ་གི་བཞི་ཆ་གཉིས་དང་བར་ན་ལས་གཡོགས་ཏེ་རྩེ་ཐིག་གཉིས་བརྒལ་ཙམ་དེ་ལས་སྦུག་ཐིག་གསུམ་པ་བཀལ་ཏེ་མཆུ་ཏོ་ཐིག་གཉིས་པ་བཀལ་དགོ། ཉ་གི་མགོ་ཐིག་གཉིས་པ་དབུས་ལ་ཐིག་གསུམ་པ་དེ་ལས་མཇུག་མ་དེ་ཐིག་བཞི་པ་དང་ལྔ་པའི་བར་ན་མཚམས་རྩི་ཁ་ནང་ན་ལས་གཡོགས་ཏེ་འཐེན་དགོ། དཔེ་དེ་བཟུམ་སྦེ་ཡི་གུ་གཞན་མི་ཚུ་ཡང་རང་སོའི་བཟོ་རྣམ་དང་འཁྲིལ་འགོ་བཙུགས་ཐངས་རྩེ་མཇུག་སྟོན་ཐངས་དེ་ལས་མཇུག་བསྡུ་ཐངས་ཚུ་དཔེ་སྟོན་དང་ལག་སྦྱོང་འབད་དེ་ལྷབ་དགོཔ་ཨིན། ཆོས་སྲིད་དང་འབྲེལ་བའི་ཡི་གུ་ག་ཅི་ར་ཨིན་རུང་རྟེན་འབྲེལ་གྱི་ཚུལ་ལུ་དགུ། ཡི་གུའི་དགུ་རྒྱན། རྒྱས་འབྲིང་བསྡུས་གསུམ་གང་རུང་བྲིས་ཏེ་འགོ་བཙུགསཔ་ཨིན། ད་ལྟོ་བཟུམ་འབད་བ་ཅིན་དགུ་རྒྱན་རྒྱསཔ་འདི་ལག་ལེན་འཐབ་སྟེ་ཡི་གུ་ཚུམ་གྱི་སྐབས་སྦེ་བྲིས་སྒང་ཨིན། འཇིག་རྟེན་མཁས་པའི་ཁ་རྒྱུན་ལྟར། གསལ་བྱེད་རེ་རེ་བཞིན་གྱི་བཤད་པ་ཡང་། ཀ་ནི་ཁྱི་ཡི་མཆེ་བ་འདྲ། ཁ་ནི་རྟ་ཡི་མཇུག་མ་འདྲ། ག་ནི་ལོག་སྟེ་ལྟ་བ་འདྲ། ང་ནི་གྲོགས་པོ་ཅེ་སྤྱང་འདྲ། ཅ་ནི་བྱམས་ཀྱི་མཆུ་ཏོ་འདྲ། ཆ་ནི་ཁྱི་ཡི་ཀླད་པ་འདྲ། ཇ་ནི་ཤིང་གི་བཞག་མ་འདྲ། ཉ་ནི་ལྕགས་ཀྱུ་གཉིས་བརྩེགས་འདྲ། ཏ་ནི་བྱ་ཡི་རྐང་པ་འདྲ། ཐ་ནི་གཡང་སྒམ་བརྩེགས་པ་འདྲ། ད་ནི་ཆུ་ཐོག་འབབ་པ་འདྲ། ན་ནི་བུད་མེད་སྦྲུམ་བཟོ་འདྲ། པ་ནི་བྱ་ཕོ་སྟོང་པ་འདྲ། ཕ་ནི་ལགཔ་གཡས་བསྐུམ་པ་འདྲ། བ་ནི་ཁང་མིག་སྒོ་མེད་འདྲ། མ་ནི་ནུ་མ་ཡ་གཅིག་འདྲ། ཙ་ནི་ཀོ་སྒྱེའུ་ཁ་བཅིངས་འདྲ། ཚ་ནི་ཏི་རུ་ཐུམ་བཅིངས་འདྲ། ཛ་ནི་ར་བ་ཡ་གཅིག་འདྲ། ཝ་ནི་རྣ་བ་རལ་བ་འདྲ། ཞ་ནི་ཞུམ་བུ་ཉལ་བ་འདྲ། ཟ་ནི་ཟངས་ཀྱི་སོ་མང་འདྲ། འ་ནི་འདྲ་སྐུ་སྤུབས་པ་འདྲ། ཡ་ནི་ཁ་ཊྭཱཾ་རྒྱུ་མེད་འདྲ། ར་ནི་ཚྭ་གི་ཞྭ་མོ་འདྲ། ལ་ནི་སྤྲེའུ་ཐལ་སྦྱར་འདྲ། ཤ་ནི་སྲིན་འབུ་རྐང་རིས་འདྲ། ས་ནི་རྐང་ལག་བརྐྱངས་པ་འདྲ། ཧ་ནི་བུད་མེད་འཆད་ཉན་འདྲ། ཨ་ནི་སྐྱེ་མེད་སྟོང་པའི་ཡུམ། སྟོང་པའི་ཡུམ་ལ་ཕྱག་བགྱིའོ། དེ་ལས་དབྱངས་བཞི་ལུ་ཡང་། གི་གུ་ཕོ་རོག་ཤ་འཐེན་འདྲ། ཞབས་ཀྱུ་པདྨའི་ཁྱུད་དང་འདྲ། འགྲེང་བུ་འཇའ་ཚོན་གུར་ཕུབ་འདྲ། ན་རོ་རྒོད་པོ་ལྡིང་བ་འདྲའོ་ཟེར། ཡི་གུ་ལྷབ་སྦྱང་འབད་མི་གི་སེམས་ཁར་འཇམ་ཏོང་ཏོ་སྦེ་ངེས་ཚུགསཔ་སྦེ་གསུངས་ཏེ་འདུག། རྒྱལ་བའི་གསུང་རབ་ཀྱི་རིགས་རྒྱུ་རིན་ཆེན་གསེར་དང་དངུལ་གྱིས་འབྲི་ནི་ཨིན་པ་ཅིན་རང་ལུགས་འབྲུག་ཤོག་ཚ་ཤོག་བཞི་མཐིང་ཁ་ལུ་བསྒྱུར་བ། ཡི་གུ་འབྲི་སའི་ས་གཞི་གནགཔོ་སྦེ་དཔེ་གཟུགས་ལུ་ཡོད་པའི་མཐིང་ཤོག་དང་ཡང་ཅིན་ཤོག་ནག་ཟེར་མི་འདི་ལག་ལེན་འཐབ་ཨིན། མཐིང་ཤོག་གུ་གསེར་ཡིག་མ་བྲིས་ཧེ་མ་ཡི་གུ་འབྲི་སའི་ས་གཞི་གནགཔོ་གི་མཐའམ་བདའ་སྟེ་ཕྱོགས་བཞིའི་མཐའ་ཐིག་འཐེན། དེ་ལས་ཤོག་གུ་བཅུའི་རིམ་ཡར་མར་བཏང་སྟེ་གཡས་གཡོན་གྱི་མཐའ་ཐིག་གུ་ཟུར་ཚན་དང་ཤོག་གྲངས་འབྲི་ནི་གི་ས་གཞི་གུ་ད་རུང་ནག་ཐིག་ཅིག་རྐྱབ་དགོ། ཡི་གུ་གི་གྱལ་ཡང་མ་དཔེ་དང་འཁྲིལ་པི་སི་གིས་འཐེན་བཞག་ཞིནམ་ན་གདོང་ཤོག་གུ་གིན་བྲིས་ཞིནམ་ན་གསུང་རབ་ཚུ་བཞེངསམ་ཨིན། དེ་བཟུམ་སྦེ་འབྲུག་པའི་སྦྱོར་ཡིག་འབྲི་ཐངས་དེ་ཡང་ཐིག་ཐོབ་ཐངས་དང་ཡི་གུའི་བཟོ་རྣམ་ཚུ་ཧ་ལམ་དབུ་ཅན་དང་འདྲ་སུ་སྦེ་ཡོད་རུང་ཡི་གུའི་རྩེ་མཇུག་ཚུ་མཚུངསམ་བཟུམ་ཅིག་མེན་པར་མགྱོགས་སུ་སྦེ་འབྲིཝ་ཨིན། ཡི་གུ་མཚུངསམ་དང་སྦྱོར་ཡིག་ག་ཅི་བཟུམ་འབྲི་རུང་ཡིག་འབྲི་ལེགས་པའི་མཚན་ཉིད་དེ་ཡང་དག་འགྲོས་རྐྱེན་གསུམ་འཛོམས་པ་མཆོག་ཟེར་གསུངས་དོ་བཟུམ་སྦེ་ཡི་གུ་འབྲི་བའི་སྐབས་དག་ཟེར་ཡིག་སྡེབ་མ་འཛོལ་བར་འབྲི་ནི། འགྲོས་ཟེར་འབྲི་སུབ་མེད་པར་ཧིང་སངས་ས་སྦེ་འབྲི་ནི། རྐྱེན་ཟེར་མགྱོགས་པ་སྦེ་འབྲི་ཚུགས་པའི་ཁྱད་ཆོས་ཚུ་ཡི་གུ་འབྲི་མིའི་རྒྱུད་ལུ་ཚང་དགོ་པའི་ཁར་ལྷག་པར་དུ་ཡང་ལེགས་པ་ལས་ཀྱང་མགྱོགས་པ་གཙོ། མགྱོགས་པ་ལས་ཀྱང་སྙོམས་པ་གཙོ། སྙོམས་པ་ལས་ཀྱང་དག་པ་གཙོ། དེས་ན་དག་པ་གཙོ་བོ་བཟུང་ཟེར་མཐར་ཐུག་ལུ་ཡི་གུའི་སྡེབ་དག་ཆ་ལུ་གཙོ་བོ་སྟོན་དགོ་པས་གསུངས་ཏེ་འདུག། ད་རེས་ནངས་པ་རྒྱལ་ཁབ་ཡར་རྒྱས་གོང་འཕེལ་དང་ད་ལྟའི་འཕྲུལ་རིག་ལས་བརྟེན་ཡི་གུ་འབྲི་ནི་འདི་ཉམས་ཏེ་འདུག། དེ་འབདཝ་ལས་བརྟེན་མི་ཉམས་པ་བཞག་ཐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་གནམ་ལོ་2018 ལུ་ཆོས་ཕྱོགས་ལས་ཡི་གུའི་ལག་རྩལ་ཡོད་མི་འབོ་སྟེ་རང་ལུགས་ཡིག་འབྲི་ལག་རྩལ་འདི་མི་ཉམས་པར་རྒྱུན་སྐྱོང་འཐབ་སྟེ་ཡོད་ཟེར་ཞུ་ནི། རྒྱལ་ཡོངས་དཔེ་མཛོད་དང་རྟེན་མཛོད་ཀྱིས་སྤྱི་ལོ་2021 གི་ལོ་ལུ་རང་ལུགས་འབྲི་ཤུན་དང་པར་སྐྲུན་ལམ་སྲོལ་གྱི་འགྲེམས་སྟོན་ཁང་ཅིག་ཡང་གཞི་བཙུགས་འབད་དེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གཞི་བཙུགས་འབད་མི་འདི་གིས་ན་གཞོན་ཚུ་ལུ་ང་བཅས་ར་རང་ལུགས་ཀྱི་ཡི་གུ་ཅིག་འབྲི་དགོ་པ་ཅིན་དེ་སྒང་ཕམ་བཟང་པོ་ཚུ་གི་སྐབས་ལུ་ཡི་གུ་འདི་འབྲི་བའི་སྐབས་ལུ་རྒྱུ་ཆ་ག་ཅི་ར་དགོ་ག། ཡི་གུ་འདི་འབྲི་བའི་གི་སྐབས་ལུ་འབྲི་ཐངས་ག་དེ་སྦེ་ཨིན་ན་ཚད་གཞི་མཚན་གནས་འདི་ཚུ་ག་ཅི་ར་ཚང་དགོ་ག་འདི་ཚུ་ཤེས་ཚུགས་པའི་གི་དགོས་པ་ཡོད་ཟེར་ཞུ་ནི།